སངས་རྒྱས་འོད་དཔག་མེད་ཀྱི་མཚན་གཞན་ལེགས་སྦྱར་ལྷ་ཡི་སྐད་ཀྱི་ཐོག་ཏུ་ལུ་འབད་བ་ཅིན་ཨ་མི་ཏཱ་བྷ་ཟེར་ཞུཝ་ཨིན་པས། ཨ་མི་ཏཱ་བྷ་ཟེར་རུང་ཡང་འདྲ། སངས་རྒྱས་འོད་དཔག་མེད་ཟེར་རུང་ཡང་འདྲ། ཁོ་གི་སྔགས་འདི་སྒྲུབ་པ་ཅིན་ཨོཾ་ཨ་མི་དེ་ཝ་ཧྲཱིཿ་ཟེར་སྒྲུབ་གནངམ་ཨིན་པས། སྔགས་འདི་ལས་འབད་བ་ཅིན་ཐུང་ཀུ་ཅིག་ར་ཨིན། ཏེ་དོན་དག་ལས་དཔྱདཔ་འདྲཝ་ཅིག་འབད་བ་ཅིན་ཨོཾ་འདི་བཀྲ་ཤིས་པའི་དོན་དང་མཆོག་སྟེར་བའི་གི་དོན་དག་ཅིག་ལུ་ཨོཾ་འདི་ད་ལྟོ་ཐོནམ་ཨིན་ཟེར་བཤདཔ་ཨིན་པས། ཨ་མི་ཟེར་མི་འདི་གིས་མ་གཤགས་པར་བཞུགས་མི་ཅིག་ལུ་ཨ་མི་ཟེར་ཏེ་གོ་དགོ་ཟེར་ཨིན་པས། དེ་ཡང་ཨ་མྲི་ཟེར་མི་འདི་གིས་སྤྱིར་བཏང་འབད་བ་ཅིན་མི་ཤི་བར་སྡོད་ནི་ལུ་ཨ་མྲི་ཟེར་གོཝ་ཨིན། ཏེ་ཡིག་རྙིང་ནང་ལས་ཨ་མི་དང་ཨ་མྲི་འདི་དོན་གཅིག་གི་གོ་བ་ཡང་ཨིན་ཟེར་དེ་སྦེ་བཤདཔ་ལས་བརྟེན་ཏེ་གིས་མ་གཤགས་པར་བཞུགས་མི་འདི་ལུ་ཨ་མི་ཟེར་གོ་དགོ་ཟེར། དེ་ཝ་ཟེར་མི་འདི་ལྷ་ལུ་གོ་ནི་ཨིན། ཨ་ནི་སྔ་འགྱུར་གྱི་ཏེ་ལོ་ཙཱ་བ་གི་སྐབས་ལུ་ད་འདི་ལུ་ཧ་བཏགས་ཏེ་གིས་ཡོད་མི་འདི་ཏེ་སྔ་འགྱུར་ལོ་ཙཱ་བ་ཚུ་གི་ཏེ་མཛད་སྟངས་འདི་ལུ་དེ་ཝ་ཟེར་མི་འདི་ཏེ་ལྷ་འདི་ལུ་གོ་དགོ་པས་དེ་སྦེ་བཤད་དེ་གིས་འདུག། ལོ་ཙཱ་བ་རྟིང་ཤུལ་གསར་བཅད་མཛད་པའི་གི་སྐབས་ལུ་འབད་བ་ཅིན་བརྡ་སྤྲིང་པོ་ཏི་ཝ་རྐྱངམ་ཅིག་ཏེ་མཛད་དེ་གིས་ཡོད། དོན་དག་འདི་ཅོག་ར་འཐད། ལྷ་ལུ་གོ་ནི་འདི་ལུ་དེ་ཝ་ཟེར་གོཝ་ཨིན། ད་ཨ་ནི་འབདཝ་ད་ལུ་མ་གཤགས་པར་བཞུགས་མི་གི་ལྷ་ཟེར་གོཝ་ད་ལུ་ཏེ་སངས་རྒྱས་འོད་དཔག་མེད་ཀྱི་ཏེ་མཚན་འདི་ལུ་གོ་ནི་གི་ཆེད་དུ་ལུ་ཏེ་རྣམ་གྲངས་སྦེ་ཐོནམ་ཨིན་པས་ཟེར་ཞུ་ནི་ཨིན། ཧྲཱིཿ་ཟེར་མི་འདི་གི་སྐབས་ལུ་ཚེག་དྲག་དང་བཅས་པ་ཡོད། རྣམ་བཅད་ད་ནཱ་ལུ་ཀླད་ཀོར་གཉིས་ཡོད། ཨ་ནི་འདི་ཚེག་དྲག་ཟེར་ཐོནམ་ཨིན། ཏེ་ཚེག་དྲག་ཟེར་འོངམ་ད་ལུ་ཧྲཱིཿ་ཟེར་ཏེ་ལྷ་གོ་ནི་གི་དོན་སྦེ་ཨིན་པས། ད་ཨ་ནི་ཧྲཱིཿ་འདི་སངས་རྒྱས་འོད་དཔག་མེད་ཀྱི་ཐུགས་ཀ་ལུ་ས་བོན་སྦེ་ཏེ་སྙིང་པོ་ངོ་མ་འདི་ར་ཏེ་ཨ་ནཱ་ལུ་བསྐོར་བ་མཛད་དེ་གིས་སྦེ་སྔགས་འདི་ཏེ་ཧྲཱིཿ་ལུ་བསྐོར་ཏེ་གིས་སྦེ་ཏེ་བགྱང་དོ་ཡོདཔ་ཨིན་པས། ཨ་ནི་འབད་ནི་འདི་གིས་ས་བོན་འདི་ཧྲཱིཿ་ཟེར་སངས་རྒྱས་འོད་དཔག་མེད་ཀྱི་ཏེ་ཁོ་ར་གི་ས་བོན་ཨིན་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི་ཨིན། བཀའ་དྲིན་ཆེ།